རྡོ་རྗེ་འཆང་ཆེན་ཏེ་ལྷོ་ནཱ་རོ་དང་མར་པ་མི་ལ་སྒམ་པོ་དང་ས་པ་ནོར་བུ་པ་ལ་དཔལ་ལྡན་འབྲུག་པ་སོགས་བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ད་ཁ་ཙ་གི་ནང་ལུ་ད་རྒྱལཔོ་ཨའི་གིས་ག་སླབ་མི་ཉན་མི་ཅིག་གིས་ཏེ་ད་ཨའི་འདི་གིས་མོ་གི་དོན་དག་ལུ་རྣལ་འབྱོརཔ་ཆ་ཁྱབ་ཞུ་སྟེ་སྦེ་ཚོགས་ཀྱི་འཁོར་ལོ་བསྐོར་དགོ་པས། ཏེ་རྒྱལཔོ་ལུ་དེ་སྦེ་སླབ་ད། ཏེ་ལོག་གྲུབ་ཆེན་ཏི་ལི་པ་བྱོན་ཚར་ཞིནམ་ཏེ་ད་ཨང་རྒས་གནམ་མེད་ས་མེད་བཟོ་རྔམ་ཏོག་ཏོ་ཅིག་གིས་ད་རྒྱལཔོ་འདི་གིས་བཏུབ་ཟེར་ཁ་བཟེད་དེ་སྦེ་རྣལ་འབྱོརཔ་ཆ་ཁྱབ་ཞུ་སྦེ་ཚོགས་ཀྱི་འཁོར་ལོ་བསྐོར་བའི་སྐབས་ལུ་དེ་གི་ཚོགས་དཔོན་འདི་ཚོགས་དཔོན་ཟེར་བ་ཅིན་ཚོགས་འགོཔ་བཟུམ་ཅིག་ཨིན་པས། ཨ་ནི་འདི་ཏེ་ད་ག་མཐུ་དང་ནུས་པ་ཆེ་ག་ཟེར་འབདཝ་ད་ཧེ་མ་རྣལ་འབྱོར་མ་ཏི་ཟེར་མི་ཅིག་མཐུ་དང་ནུས་པ་ཆེ་སྟེ་སྦེ་ད་ཚོགས་དཔོན་ཁོ་གིས་འཛིན་ནི་སྦེ་ཐག་བཅད་སོ་ནུག། ཨིན་རུང་ཏེ་དེའི་རྟིང་མ་ད་ཨང་རྒས་བཟོ་རྔམ་ཏོག་ཏོ་ཅིག་གིས་ཏེ་ཚོགས་དཔོན་ཁོ་གིས་མི་བཏུབ། ངེ་གི་ཕོ་རྒནམ་འབོ་ཟེར་ཏེ་ལུང་བསྟནམ་ལས་བརྟེན་ཏེ་ད་མོ་གིས་སླབ་དོ་བཟུམ་སྦེ་འབོཝ་ད་ལུ་ད་གྲུབ་ཆེན་ཏི་ལི་པ་ཨིན་པས། དུར་ཁྲོད་ནང་ལས་འབོ་ནུག། དེ་ལས་ད་ཁོང་གཉིས་ད་ཏི་ལི་པ་དང་ཧེ་མ་གི་རྣལ་འབྱོར་མ་ཏི་ཟེར་མི་གཉིས་འདི་ཏེ་ག་མཐུ་དང་ནུས་པ་ཆེ་མི་འདི་ད་ཚོགས་དཔོན་ཚོགས་འགོཔ་འཛིན་ནི་སྦེ་ཐག་བཅད་དེ་སྦེ་ད་ཁོང་གཉིས་མཐུ་དང་ནུས་པ་འགྲན་རྫུ་འཕྲུལ་འགྲནམ་ད་ལུ་ད་ཡུདཔ་ཅིག་ཁ་ལས་ཏེ་དེ་ལས་གྲུབ་ཆེན་ཏི་ལི་པ་མཐུ་དང་ནུས་པ་ཆེ་སྟེ་སྦེ་འབད་ད་ནུག། དེ་འབདཝ་ལས་བརྟེན་ད་དེའི་སྐབས་ཀྱི་ཚོགས་འཁོར་བསྐོར་བའི་སྐབས་ལུ་ཚོགས་དཔོན་ཟེར་ཚོགས་འགོཔ་འདི་ཏེ་གྲུབ་ཆེན་ཏི་ལི་པ་གིས་མཛད་གནང་ནུག། ད་འདི་གི་སྐོར་ལས་ཁ་ཙ་ཞུ་ཚར། ད་ད་རིས་ཀྱི་ནང་ལུ་ད་རྒྱ་གར་ཡུལ་ལྷོ་ཕྱོགས་ཁ་ཐུག་ལུ་མུ་སྟེགས་ཕྱི་རོལ་མུ་སྟེགས་ད་ལྷ་དབང་ཕྱུག་བསྟེན་མི་ད་ལྷ་དབང་ཕྱུག་ཟེར་མི་ཤི་བ་ཟེར་འོང་། ཤི་བ་ལྷ་སྦེ་བསྟེན་མི་གནམ་མེད་ས་མེད་ཏེ་མཁས་དྲགས་ཅིག་ཡོད་པས་ཟེར་མས། ཨ་ནི་ཕྱི་རོལ་མུ་སྟེགས་མཁས་དྲགས་དེ་གིས་ཏེ་ནང་པའི་གི་པཎྜི་ཏ་མཁས་པ་ལེ་ཤ་ཅིག་རྩོད་པ་བཅོམ་སྟེ་སྦེ་ཕམ་བཏང་ད་པས་ཟེར་མས། ཏེ་ད་ཧེ་མ་རྒྱ་གར་ནང་གི་ལུགས་སྲོལ་ལུ་རྩོད་པ་རྐྱབ་པའི་སྐབས་ལུ་ག་དེམ་ཅིག་སྦེ་ནང་པ་རྒྱལ་སོང་པ་ཅིན་ཕྱི་རོལ་མུ་སྟེགས་ཆ་ཁྱབ་སྦེ་ནང་པའི་གི་གྲལ་འཛུལ་དགོ་པས། ཕྱི་རོལ་པའི་གྲལ་ལས་ཐོན་དགོ་པས། ག་དེམ་ཅིག་སྦེ་རྩོད་པ་རྐྱབ་ད་ནང་པ་འདི་ཕམ་ཕྱི་པ་རྒྱལ་སོང་པ་ཅིན་ཏེ་ནང་པ་འདི་ནང་པའི་གི་ཆོས་འབད་ནི་བཀོ་བཞག་སྟེ་སྦེ་ཕྱི་རོལ་མུ་སྟེགས་པའི་གི་གྲལ་འཛུལ་དགོ་པས། ད་ཨ་ནི་འབདཝ་ད་ཏེ་ད་རྩོད་པ་ཨ་ནི་ཕྱི་རོལ་པའི་གི་པཎྜི་ཏ་འདི་རྒྱལ་ཏེ་སྦེ་ནང་པ་ལེ་ཤ་ཅིག་ཕྱི་རོལ་པའི་གི་གྲལ་བཙུགས་བཏང་ད་ཨིན་པས། ད་དེ་འབད་ནི་འདི་གིས་ང་བཅས་ར་ནང་པ་སངས་རྒྱས་པའི་གི་ཆོས་འདི་ཏེ་ཨ་ཙི་ཅིག་མར་ནུབ་སྟེ་སྦེ་ཡོད་པས་ཟེར་མས། ད་དེའི་སྐབས་ལུ་སློབ་དཔོན་ད་གྲུབ་ཆེན་ཏི་ལི་པ་གིས་ད་ཨ་ནི་ཕྱི་རོལ་མུ་སྟེགས་པའི་གི་པཎྜི་ཏ་འབད་ས་ལུ་ཏེ་དགེ་སློང་ཅིག་ལུ་སྤྲུལ་སྦེ་དགེ་སློང་ཅིག་གི་ཚུལ་ལུ་བཟུང་སྦེ་བྱོན་བྱོནམ་ཨིན། ད་ཨ་ནི་གྲུབ་ཆེན་ཏི་ལི་པ་ད་ཨ་ནི་ཕྱི་རོལ་མུ་སྟེགས་པའི་གི་པཎྜི་ཏ་འབད་སར་བྱོན་ཞིནམ་ལས་དེ་ནང་ལུ་ཏེ་ད་ཞག་ཉལཝ་འདྲཝ་ཨ་ནི་བཟུམ་སྦེ་ཏེ་ང་བཅས་ར་གུས་ཞབས་མེད་པའི་སྤྱོད་ལམ་ཅིག་བསྟེན་ཏེ་སྦེ་སྡོད་དེ་མས། དེ་འབདཝ་ད་ལུ་ཏེ་དེ་ལས་ད་ཕྱི་རོལ་མུ་སྟེགས་པའི་གི་པཎྜི་ཏ་འདི་ཙིགཔ་ཟ་སྟེ་སྦེ་ད་ཁྱོད་དང་ང་རྩོད་པ་ནུས་པ་ག་རྒྱལ་ག་འགྲན་བསྡུར་འབད་གེ་ཟེར། ང་ག་དེམ་ཅིག་སྦེ་རྒྱལ་སོང་པ་ཅིན་ཁྱོད་ཁྱོད་རའི་གི་བསྟན་པ་འདི་ཕར་བཀོ་སྟེ་སྦེ་ངེ་གི་གྲལ་འཛུལ་དགོ་ཟེར། ག་དེམ་ཅིག་སྦེ་ཁྱོད་རྒྱལ་སོང་པ་ཅིན་ང་ཡང་ཁྱོད་ཀྱི་ཏེ་དེ་ལས་གྲལ་ལུ་འཛུལ་ནི་ཨིན་ཟེར་ད་ཨ་ནི་སྦེ་སླབ་སླབཔ་ཨིན་པས། དེ་སྦེ་སླབ་ད་གྲུབ་ཆེན་ཏི་ལི་པ་གིས་བཏུབ་ཟེར་ཁ། དེ་ལས་ད་སྔོན་རྒྱ་གར་ནང་གི་ལུགས་སྲོལ་ལུ་ཏེ་རྩོད་པ་རྐྱབ་ད་ལུ་ད་འཛོམས་པ་འདི་ཚུ་དགོ་པས་པ། ད་ཨ་ནི་ད་ཁོང་ཕྱི་རོལ་མུ་སྟེགས་པའི་སྟོན་པ་འདི་དང་གྲུབ་ཆེན་ཏི་ལི་པ་ཁོང་ར་གཉིས་བཞུགས་ས་གི་ཁྲི་བཤམས། དེ་ལས་འཛོམས་པ་འདི་ཚུ་སྡོད་ས་གི་ཁྲི་བཤམས་སྦེ། ཏེ་དེ་ལས་ད་གྲུབ་ཆེན་ཏི་ལི་པ་དང་ཕྱི་རོལ་མུ་སྟེགས་པའི་གི་སྟོན་པ་གཉིས་འདི་ད་རྩོད་པ་རྐྱབ་ད་ལུ་ཡུདཔ་ཅིག་ཁ་ལས་ད་གྲུབ་ཆེན་ཏི་ལི་པ་གིས་ཕྱི་རོལ་མུ་སྟེགས་འདི་ཕམ་བཏང་ད་པས་ཟེར་མས། དེ་འབད་ནི་འདི་གིས་རྩོད་པ་རྐྱབ་ད་ལུ་གྲུབ་ཆེན་ཏི་ལི་པ་རྒྱལ་སོང་། དེ་ལས་ད་གྲུབ་ཆེན་ཏི་ལི་པ་དང་ཕྱི་རོལ་མུ་སྟེགས་པའི་གི་སྟོན་པ་གཉིས་འདི་ད་མཐུ་དང་ནུས་པ་རྫུ་འཕྲུལ་འདི་ཚུ་འགྲན་བསྡུར་འབདཝ་མས། ད་རྫུ་འཕྲུལ་འགྲན་བསྡུར་འབད་བའི་སྐབས་ལུ་ཕྱི་རོལ་མུ་སྟེགས་སྟོན་པ་འདི་རྒོད་ར་ར་མེན་པས། ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་འདི་གིས་པཎྜི་ཏ་འདི་གིས་ཉིམ་ཏེ་དེ་ལས་ཡར་ལྟག་ལས་ཞོན་ཏེ་སྦེ་ཉིམ་གྱི་ལྟག་ལས་ཞོན་ཏེ་སྦེ་ཉིམ་མར་མནེམ་བཞག་ད་པས་ཟེར་མས། མར་ཉིམ་འོག་ལུ་བཙུགས་ཏེ། ཏེ་དེ་ལས་གྲུབ་ཆེན་ཏི་ལི་པ་གིས་ཉིམ་ཕུད་དེ་སྦེ་ཏེ་ཉིམ་མར་ཉིམ་ནུབ་སྟེ་སྦེ་ད་ཨ་ནི་སྦེ་སྟོན་ད་པས། ད་ཕྱི་རོལ་མུ་སྟེགས་པའི་སྟོན་པ་འདི་གིས་ཉིམ་འོག་ལུ་བཙུགས་ཏེ་སྦེ་མནེམ་བཞགཔ་ད་ལུ་ད་ཏི་ལི་པ་གིས་ཕུད་དེ་སྦེ་བཏང་ད་ནུག། དེ་ལས་དེའི་རྟིང་མ་ལུ་ད་ཏི་ལི་པ་གིས་ད་ཅི་ཁོ་འབད་དོ་བཟུམ་སྦེ་ད་ཉིམ་གྱི་ལྟག་ལས་ཞོན་ཏེ་སྦེ་ཉིམ་མར་འོག་ལུ་བཙུགས་ཏེ་སྦེ་བཞག་བཞགཔ་ཨིན་ཟེར་མས། དེ་འབདཝ་ད་ཕྱི་རོལ་མུ་སྟེགས་པའི་གི་སྟོན་པ་འདི་གིས་ ཏེ་ད་ཅི་ཏི་ལི་པ་གིས་ཕུད་བཏང་དོ་བཟུམ་སྦེ་ཕུད་བཏང་མ་ཚུགས་ཟེར་མས། ཏེ་ཨ་ནི་ཕྱི་མུ་སྟེགས་པ་འདི་ཚུ་སྐྱ་རལ་གོ་ཤི་ཤི་སྦེ་སྡོདཔ་མས་པ། དེ་འབདཝ་ལས་བརྟེན་ད་གྲུབ་ཆེན་ཏི་ལི་པ་གིས་ཕྱི་མུ་སྟེགས་པའི་གི་སྟོན་པ་འདི་གི་སྐྱ་འདི་བྱིན་ནི་སྦེ་འབདཝ་ཨིན་མས། ཕྱི་མུ་སྟེགས་པའི་སྟོན་པ་འདི་འདི་གིས་ཙིགཔ་ཟ་སྟེ་སྦེ་ཁ་ལས་མེ་འབར་ཏེ་སྦེ་འབདཝ་ཨིན་ཟེར་མས། ད་ཨ་ནི་ཕྱི་མུ་སྟེགས་པའི་སྟོན་པ་འདི་གི་ཁ་ལས་མེ་འབར་བའི་སྐབས་ལུ་གྲུབ་ཆེན་ཏི་ལི་པ་གིས་ཁོ་ལྷག་པའི་གི་མེ་ཏེ་དེ་ལས་སྐུ་གཟུགས་ཁ་ལས་ཁོ་ལྷག་པའི་མེ་འབར་ཏེ་སྦེ་བཏོན་ཏེ་མས། ཏེ་ཁོ་ར་དང་ཁོ་རའི་གི་ཅ་ལ་དང་འདི་ཚུ་ག་ར་ཏེ་དེ་ལས་མེ་བསྲེགས་ཚར་ཚར་སྦེ་ད་གྲུབ་ཆེན་ཏི་ལི་པའི་གི་ཞལ་ལས་འབར་མི་གི་མེ་འདི་གིས་ཕྱི་མུ་སྟེགས་པ་ཁོ་ར་ཁོ་རའི་གི་ཅ་ལ་ག་ར་མེ་བསྲེགས་ཚར་ཚར་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཕྱི་མུ་སྟེགས་པའི་གི་པཎྜི་ཏ་འདི་ཏེ་ད་སློབ་དཔོན་ལུ་བཟོད་པ་ཕུལ། གྲུབ་ཆེན་ཏི་ལི་པ་ལུ་བཟོད་པ་ཕུལ། དེ་ལས་སྐྱབས་སུ་འགྲོ་སྦེ་འབདཝ་ཨིན་མས། ཏེ་སངས་རྒྱས་ཆོས་དགེ་འདུན་ལུ་སྐྱབས་སུ་འགྲོ་སྦེ་སྐྱབས་འགྲོ་གི་སྡོམ་པ་དེ་ཞུ་སྦེ་འབདཝ་ཨིན་མས། དེ་ལས་གྲུབ་ཆེན་ཏི་ལི་པ་གིས་ད་ཁོ་ལུ་དབང་གནང་གདམས་ངག་གནང་སྦེ་ཏེ་སྒོམ་འབད་བཅུགཔ་ད་ལུ་ཏེ་གྲུབ་པ་ཐོབ་སྟེ་སྦེ་ཏེ་ད་གྲུབ་ཐོབ་ནག་པོ་རྒྱལ་བ་ཟེར་མི་ཅིག་ལུ་གྱུར་སོ་ཡི་ཟེར་མས། ཏེ་ད་ལྟོ་གི་བར་ན་ལུ་དུར་ཁྲོད་སེའུ་ཟེར་ལུ་ཡོད། དོ་རུང་ཚར་གཅིག་འབདཝ་ཅིག་ཁར་ལུ་ད་རྒྱ་གར་ཤར་ཕྱོགས་བང་ག་ལ་ལུ་ཨིན་པས། ད་ད་རེས་ནངས་པ་འབད་བ་ཅིན་བང་ག་ལ་དེཤ་ཁ་ཐུག་ལུ། ཨ་ནཱ་ལུ་ཏེ་ད་མི་ལེ་ཤ་ཅིག་འདུས་ཏེ་སྦེ་དོ་རུང་དེ་ནང་ཁྲོམ་སྦེ་ཡར་སོང་མས། ཧེ་མ་ཁྲོམ་འདུག། ཏེ་གྲུབ་ཆེན་ཏི་ལི་པ་གིས་དེ་ནང་ལུ་ལོ་12་ཀྱི་རིང་ལུ་ད་ཏིལ་བརྡུང་ནིའི་ཚུལ་མཛད་དེ་སྦེ་ད་སྐལ་བ་དང་ལྡན་མི་འདི་ཚུ་ལུ་གསང་སྔགས་ཀྱི་ཆོས་འདི་ཚུ་གསུངས་ཏེ་སྦེ་འབདཝ་ད་ལུ་བང་ག་ལ་གི་གཡུས་ཚན་ནང་གི་མི་ག་ར་ཏེ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་འགྱོ་སྟེ་སྦེ་བང་ག་ལའི་གཡུས་འདི་ས་སྟོང་ཡར་སོ་བས་ཟེར་མས་པ། དོ་རུང་དེའི་རྟིང་མ་རིམ་པ་བཞིན་དུ་སྦེ་མི་རིགས་ཆགས་ཏེ་སྦེ་དོ་རུང་བང་ག་ལའི་ཡུལ་འདི་ནང་ལུ་ཏེ་ད་མི་ལེ་ཤ་འདུས་ཏེ་སྦེ་སྡོད་དེ་ཨིན་པས། ད་ཨ་ནི་སྐབས་ལུ་རྒྱ་གར་ལྷོ་ཕྱོགས་ཁ་ཐུག་ལས་ད་སྒྱུ་མ་མཁན་ཟེར་ང་བཅས་འབད་བ་ཅིན་ཇ་དུ་སྟོན་མི། ཨ་ནི་སྒྱུ་མ་མཁན་ཇ་དུ་སྟོན་མི་གནམ་མེད་ས་མེད་རྒྱུ་ཁ་ཚ་དྲགས་ཅིག་ཏེ་འོང་ཞིནམ་ལས་ད་འདི་གིས་བང་ག་ལ་ལུ་ཏེ་སྒྱུ་མ་སྟོན་ཏེ་སྦེ་ད་སྒྱུ་མ་རྐྱབ་སྟེ་སྦེ་མིག་འཕྲུལ་རྐྱབ་སྟེ་སྦེ་ད་རུང་རྒྱལ་ཁབ་གཞན་མི་ལེ་ཤ་གི་ཏེ་རྒྱལ་སྲིད་འཕྱོག་འཕྱོགཔ་ཨིན། ཏེ་བང་ག་ལ་འདི་གཡུས་འདི་གནམ་མེད་ས་མེད་དགའ་ཏོག་ཏོ་ཕུན་སུམ་ཚོགས་ཏོག་ཏོ་ཡོད་ནི་འདི་གིས་ད་ཨ་ནི་སྒྱུ་མ་མཁན་འདི་གིས་བང་ག་ལ་གི་གཡུས་འདི་འཕྱོག་ནི་སྦེ་རྩིས་རྐྱབ་སྟེ་སྦེ་ཏེ་ཁོ་གིས་ཏེ་སྒྱུ་མ་གི་རྫས་སྔགས་འདི་བསལ་ཏེ་སྦེ་དམག་བཟུམ་སྦེ་དམག་གི་དཔུང་ཚོགས་བཟུམ་སྦེ་བཤམས་ཏེ་སྦེ་འོངམ་ཨིན་ཟེར་མས། ད་ཨ་ནི་བང་ག་ལ་གི་གཡུས་ཚན་ནང་གི་མི་འདི་ཚུ་གིས་ཏེ་རྫས་དང་སྔགས་དང་འདི་ཚུ་ལུ་བརྟེན་བཅུག་ནི་གི་ཇ་དུ་ཨིན་སྒྱུ་མ་ཨིན་མིག་འཕྲུལ་ཨིནམ་ཧ་མ་གོ་ཟེར་མས། དེ་ཧ་མ་གོ་བ་ཞིནམ་ལས་ཡ་ད་རྒྱལ་ཁབ་སོ་སོ་ཅིག་ནང་ལས་རྒྱལཔོ་ཅིག་ནཱ་དམག་རྐྱབ་པར་ཐོནམ་མས་སྨ་རེ་ཟེར་མནོ་སྟེ་སྦེ་གནམ་མེད་ས་མེད་འདྲོག་སྟེ་སྦེ་ཏེ་ག་ཅི་འབད་ན་མ་ཤེས་པར་དེ་ལས་ཡུདཔ་ཅིག་ཁ་ལས་ད་ཨ་ནི་བང་ག་ལ་གི་རྒྱལ་ཁབ་ཕྱེད་ཀ་དེ་ཅིག་ད་ཨ་ནི་སྒྱུ་མ་མཁན་རྒྱུ་ཁ་ཚ་དྲགས་དེ་གིས་ཁོ་གི་མངའ་འོག་ལུ་བཙུགས་ད་ཡི། ད་ཨ་ནི་སྦེ་སྒྱུ་མ་མཁན་མིག་འཕྲུལ་མཁན་འདི་གིས་ཏེ་སྒྱུ་མ་གི་དམག་ལེ་ཤ་སྤྲུལ་ཏེ་སྦེ་ད་རྒྱལ་ཁབ་ལེ་ཤ་ཅིག་ཁོ་གི་དབང་དུ་བསྡུ་གི་མ་ཚད་བང་ག་ལ་འདི་ཕྱེད་ཀ་ཁོ་གི་འོག་ལུ་བཙུགས་པའི་སྐབས་ལུ་ད་ཨ་ནི་བང་ག་ལ་གི་གཡུས་ཚན་ནང་གི་མི་ག་ར་ཏེ་འཛོམས་ཏེ་སྦེ་རྒྱལ་པོའི་ཕོ་བྲང་ནང་ལུ་འགྱོ་འགྱོཝ་ཨིན་པས། དེའི་སྐབས་ལུ་ལམ་ཁ་ལུ་ཨམ་སྲུ་ཏེ་གནམ་མེད་ས་མེད་རྔམ་ཏོག་ཏོ་འདྲོག་སི་སི་ཅིག་འོང་ཡི་ཟེར་མས། ཏེ་ཨ་ནི་ཨམ་སྲུ་འདི་གིས་ཁོང་ཆ་ཁྱབ་ལུ་དྲིཝ་མས་ཟེར་མས། ཁྱེད་ག་ཅི་འབདཝ་སྨོ་ཟེར། དེ་ལས་ཁོང་གིས་ད་བང་ག་ལ་ལུ་ཨ་ནི་སྦེ་ཏེ་དམག་བྱུང་སྟེ་སྦེ་ད་འདི་ཚུ་གིས་བང་ག་ལ་གི་རྒྱལ་ཁབ་ཕྱེད་ཀ་དབང་ཅི། ད་བང་ག་ལ་གི་དམག་གི་འཇིགས་པ་འདི་ཕར་བཟློག་ཚུགས་མི་ཅིག་ག་ཡོད་ག་སྨོ་ཟེར་དྲིཝ་ད་ལུ། ད་ཨ་ནི་ཨམ་སྲུ་འདྲོག་སི་སི་རྔམ་ཏོག་ཏོ་འདི་གིས་ང་གིས་ཤེས་ཟེར་སླབ་ཨིན་མས་ཟེར་མས། ཏེ་ག་ཨིན་སྨོ་ཟེར་དྲིཝ་ད་ལུ། ད་ཨ་ནི་ཨམ་སྲུ་འདྲོག་སི་སི་འདི་གིས་ངེ་གི་ཕོ་རྒནམ་ལུ་དམག་དཔོན་སྦེ་འབད་བཅུག་སྟེ་སྦེ་འབདཝ་ད་འབད་བ་ཅིན་ཏེ་བང་ག་ལ་གི་ད་ཨ་ནི་དམག་ག་ར་ཕར་བཟློག་ཚུགས་ཟེར་སླབ་མས་ཟེར་མས། ད་འདི་ཨམ་སྲུ་འདི་མཁའ་འགྲོ་མ་ཨིན། ཏེ་དེ་ལས་ཨ་ནི་བང་ག་ལ་གི་མི་འདི་ཚུ་གིས་དེ་འབད་བ་ཅིན་ཁྱོད་ཀྱི་ཕོ་རྒནམ་ག་ཏེ་ཡོད་སྨོ་ཟེརཝ་ད། ཨམ་སྲུ་འདི་གིས་ངེ་གི་ཕོ་རྒནམ་འདི་དུར་ཁྲོད་ནང་ལུ་ཤིང་ཤ་པའི་གི་སྡོང་པོ་གནམ་མེད་ས་མེད་སྦོམ་ཅིག་ཁར་ལུ་ད་ཤིང་ཤ་པའི་གི་ཡལ་ག་རྟ་ཡི་གི་མཇུག་མ་གི་སྐུདཔ་བཟུམ་ཅིག་ཏེ་དེ་ལས་འཐག་སྟེ་སྦེ་ཨ་ནི་ཁར་ལུ་རོ་བཏགས་ཏེ་སྦེ་ད་ཨ་ནི་གི་ལྟག་ལས་ཕར་ཏེ་བྱ་བཟུམ་སྦེ་ལྡིང་སྟེ་སྦེ་ད་འཆམ་རྐྱབ་ཞབས་ཁྲ་རྐྱབ་སྦེ་ཨ་ནི་སྦེ་གར་བྱེད་དེ་ཡོད་ཟེར་སླབ། ད་ཤིང་འདི་གི་སྡོང་པོ་འདི་གནམ་མེད་ས་མེད་སྦོམ་ཨིན་འདུག་མས། དཔག་ཚད་ཟེར་བ་ཅིན་གནམ་མེད་ས་མེད་ཕར་རྒྱ་ཆེ་ཏོག་ཏོ་ཨིན། ང་བཅས་ར་གི་ལག་པའི་གི་འདོམ་500་དེ་ཅིག་ལུ་དཔག་ཚད་གཅིག་དེ་ཅིག་ཟེར་སླབ་ཨིན། ཡལ་ག་ཟེར་བ་ཅིན་ཤིང་གི་ཞལ་ལག་སླབ་ཨིན། ཨ་ནི་ཤིང་གི་ཞལ་ལག་འདི་གི་སྦོམ་ཆུང་འདི་རྟ་ཡི་མཇུག་མ་གི་སྐུདཔ་བཟུམ་ཅིག་ཨ་ནི་འཐག་སྦེ་བཏགས་སྦེ་ད་ཨ་ནཱ་ཁ་ལས་ཕར་གར་མཛད་སྦེ་ད་འཆམ་རྐྱབ་ཨ་ནི་སྦེ་བཞུགས་ཏེ་སྦེ་ཡོད་ཟེར་སླབ། དེ་ལས་བང་ག་ལ་གི་གཡུས་ཚན་ནང་གི་མི་འདི་ཚུ་ཡིད་མ་ཆེས་པར་མོ་གིས་སླབ་མི་འདི་ལུ་མཁའ་འགྲོ་མ་འདི་གིས་སླབ་མི་འདི་ལུ་མཁའ་འགྲོ་མ་ཨིནམ་མ་ཤེས་པར་དེ་འབདན་འདི་ཡིད་མ་ཆེས་པར་ཏེ་ལྟ་བར་འགྱོཝ་ད་ལུ་ཨིན་པས་ཟེར་སླབ་མས། ཨིན་པས་ཟེར་ ཁོ་གིས་སླབ་དོ་བཟུམ་སྦེ་སྡོད་ནུག་ཟེར་ཨིན་པས། ད་ཤིང་ཤགཔ་སྦོམ་ཅིག་ཁ་ལུ་ཏེ་རྟ་ཡི་མཇུག་མ་གི་སྐུདཔ་བཟུམ་གྱི་ཐགཔ་ཅིག་བཏགས། ཨ་ནི་ཁ་ལུ་ཐགཔ་དེ་ཁ་ལུ་རོ་བཏགས་ཏེ་སྦེ་ཨ་ནི་ཁ་ལུ་ཏེ་འཕུར་ཏེ་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས། ཏེ་དེ་ལས་ད་ཨ་ནི་བང་ག་ལ་གཡུས་ཚན་ནང་གི་མི་འདི་ཚུ་གིས་གྲུབ་ཆེན་ཏི་ལི་པ་ཚུ་སྤྱན་འདྲེན་ཏེ་སྦེ་ཏེ་ཁོ་གིས་དེ་ལས་ཨ་ནི་གྲུབ་ཆེན་ཏི་ལི་པའི་གི་ཏིང་ངེ་འཛིན་གྱི་ནུས་པ་གིས་ཏེ་ད་ཇ་དུ་རྐྱབ་མི་སྒྱུ་མ་མཁན་འདི་གིས་དམར་སྦེ་སྤྲུལ་མི་གི་སྒྱུ་མ་འདི་ཚུ་ག་ར་ཕར་མེདཔ་བཟོ་བཏང་ཡི་ཟེར་མས། དེ་ལས་སྒྱུ་མ་མཁན་སྒྱུ་མ་སྤྲུལ་མི་ཇ་དུ་རྐྱབ་མི་ཁོ་ར་ཡང་བཙོན་སྦེ་བཟུང་སྟེ་སྦེ་བཅིངས་ཏེ་སྦེ་ཏེ་འབད་ཡི་ཟེར་མས། ད་ཨ་ནི་སྒྱུ་མ་མཁན་ཇ་དུ་རྐྱབ་མི་འདི་གིས་ཏེ་ད་ཏི་ལི་པ་འདི་གྲུབ་པ་ཅིག་གྲུབ་ཐོབ་ཅིག་ཨིནམ་ཧ་གོ་སྟེ་སྦེ་རྒྱུ་མཚན་འདི་ཧ་གོ་སྟེ་སྦེ་ཏེ་གྲུབ་ཆེན་ཏི་ལི་པ་ལུ་དད་པ་དང་མོས་གུས་སྐྱེས། ཏེ་ད་གྲུབ་ཆེན་ཏི་ལི་པ་ལས་གདམས་ངག་འདི་ཚུ་ཞུ་སྦེ་འབདཝ་ད་ལུ་ད་ཨ་ནི་ད་སྒྱུ་མ་མཁན་འདི་ད་འཇའ་ལུས་ཐོབ་ཡར་སོ་ཡི་ཟེར་མས། དེ་ལས་བང་ག་ལ་གི་གཡུས་ཚན་ནང་གི་མི་ཡང་མང་ཤོས་ཅིག་འཇའ་ལུས་ཐོབ་ཡར་སོ་ཡི་ཟེར་མས། འཇའ་ལུས་ཟེར་བ་ཅིན་ཏེ་ང་བཅས་ར་སྐུ་གཟུགས་ད་ཨ་ནི་འཇའ་ཚོན་གྱི་རྣམ་པ་བཟུམ་སྦེ་ཏེ་དེ་ལས་ཡུདཔ་ཅིག་ཁ་ལས་མཐོང་ནི་ཟེར་མི་ཨ་ནི་སྦེ་ཏེ་ད་འཇའ་ཚོན་བཟུམ་སྦེ་བྱུང་འདུག་མས། ད་ཨ་ནི་ཐོབ་ཡར་སོ་ཡི་ཟེར་མས། ད་ཨ་ནི་སྐབས་ལུ་ད་བང་ག་ལ་ལུ་ད་མཁའ་སྤྱོད་ལུ་ཞིང་ཁམས་ལུ་འགྱོ་མི་ལེ་ཤ་ཅིག་ཐོན་ཏེ་ལགས་སོ།